ནཱ་ཡོདཔ་ཧང་ཏེ་མཇལ་ལགས། ལེགས་པོ་རེ་ཅང་མོ་ལགས། ད་དུས་ཅི་གནམ་ལོ་ཤིང་རྟ་ལོ་ལུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཕྱག་ལཱ་མཛད་པའི་སྐབས་སྟབས་མ་བདེཝ་ག་ནི་ཡང་མ་ཐོན་པར་ག་ར་ལེགས་ཤོམ་སྦེ་འགྱོ་ཡི་གུ་ལུ་ང་བཅས་ར་མི་སེར་གྱིས་ཏེ་རང་རང་སོ་སོ་གི་ལཱ་དང་འགན་ཁག་ཚུ་འབག་སྟེ་ག་དེ་དྲག་དྲག་རྩ་འགེངས་ཕྱག་ཞུཝ་ལས་བརྟེན་ཏེ་ལོ་གཅིག་གི་ནང་འཁོད་ནང་ང་བཅས་ར་རྒྱལ་ཁབ་ནང་ལུ་སྐྱོན་བར་ཆད་མ་ཐོན། ནད་མུ་གེ་མ་ཐོན། དམག་འཁྲུག་མ་ལང་། སད་ཆག་མ་ལོང་། ཏེ་མི་སེར་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བདེ་སྐྱིད་ཀྱི་ངང་ལུ་གནས་ཚུགས་འདི་གིས་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ལགས། ད་དུས་ཅི་རྒྱལ་དབང་དུས་ཆེན་107པའི་གི་རྟེན་འབྲེལ་བརྩི་སྲུང་ཞུ་ས་ལུ་ང་ར་གི་ཁ་ཐུག་ལས་རྫོང་ཁག་20གི་མི་སེར་ག་ར་ལུ་རྒྱལ་དབང་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ལགས། ད་ང་ར་རྒྱལཔོ་འབད་དེ་ལོ་དགུ་གི་ནང་འཁོད་ནང་ལུ་རྒྱལ་དབང་དུས་ཆེན་འདི་ཨ་རྟག་ར་ཕར་རྒྱལ་ས་ལྟེ་བ་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་རྟེན་འབྲེལ་བརྩི་སྲུང་ཞུ་གནངམ་ཨིན་ལགས། ད་དུས་ཅི་འབདཝ་ད་འགོ་དང་པ་ང་བཅས་ར་ནཱ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མི་སེར་ཚུ་དང་གཅིག་ཁར་རྟེན་འབྲེལ་བརྩི་སྲུང་ཞུ་ཚུགས་འདི་གིས་ཏེ་ང་ར་གནམ་མེད་ས་མེད་སེམས་དགའ་ཡི་གུ་ལུ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་སྐུ་དངོས་སུ་སྦེ་ནཱ་ཞབས་བཅགས་གནང་། མི་སེར་ག་ར་ཞལ་མཇལ་གསུང་ཐོས། ཐག་རིང་ས་ལས་ཏེ་མི་སེར་ཚུ་སང་ལངས་ཏེ་སྦེ་ལཱ་ཁག་སྦེ་ད་རིས་ནཱ་འཛོམས་སྡོད་མི་འདི་ལུ་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་ཁྱེད་ག་ར་ལུ་ཏེ་བཀའ་དྲིན་དགའ་ཚོར་ཡོད་ལགས། ད་རྒྱལ་དབང་དུས་ཆེན་འདི་ག་ནི་བ་རྩ་ཅན་གྱི་དུས་ཆེན་ཅིག་སྦེ་ཆ་བཞག་པས་ལགས། ཏེ་དེ་སྦེ་ཆ་བཞག་དགོ་མི་གི་དོན་དག་འདི་ལོ་ལྟར་བཞིན་དུ་རྒྱལ་དབང་དུས་ཆེན་སྐབས་ལུ་ང་བཅས་ར་གི་སྔོན་གོང་གི་ཕ་མ་གི་མཛད་རྗེས་ཚུ་སེམས་ཁར་དྲན། ད་རིས་ནངས་པ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ལེགས་ཤོམ་སྦེ་ཧ་གོ། ད་ལས་ཕར་འགོ་བཟུང་མ་འོངས་པ་གི་ཕྱག་ལཱ་མཛདཔ་ད་ལུ་ང་བཅས་ར་མི་སེར་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་སྡོད་སྡོདཔ་སྦེ་ག་དེ་དྲག་དྲག་འཐུས་མ་ཤོར་བར་ཕྱག་ལེགས་ཤོམ་སྦེ་ཞུ་ནི་ཟེར་གྱི་ཁས་བླངས་དམ་བཅའ་ཕུལ་བའི་གི་དུས་ཆེན་རྩ་ཆེ་ཏོག་ཏོ་དང་གོ་སྐབས་བཟངམ་ཅིག་ཨིན་ལགས། ད་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ཕྱག་འཚལ་ས་གི་རྟེན་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་སྲིད་གཉིས་ལྡན་གྱི་ལམ་ལུགས་ཚུ་ལེགས་ཤོམ་སྦེ་གཞི་བཙུགས་གནང་ལགས། འབྲུག་སྡེ་སྲིད་ཁྲི་རབས་དང་པ་ལས་འཕྲོ་མཐུད་དེ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་སྐྱོན་བར་ཆད་མ་ཐོན་པར་ཡུན་བརྟན་གྱི་ཕྱག་ལཱ་ཚུ་ལེགས་ཤོམ་སྦེ་མཛད། ལུང་བསྟན་ལས་བརྟེན་གནམ་ལོ་1907ལུ་འབྲུག་རྒྱལ་དང་པ་འགོག་བཟའ་དབང་ཕྱུག་གསེར་ཁྲི་ཁ་ལུ་ཕེབས་གནང་ཞིནམ་ལས་ཚུར་རྒྱལཔོ་རིམ་བྱོན་ཚུ་གིས་རྒྱལ་ཁབ་དང་མི་སེར་གྱི་མཐའ་དོན་གཙོ་བོ་བཏོན་ཏེ་སྦེ་ག་དེ་དྲག་དྲག་རྩ་འགེངས་ཕྱག་ལཱ་མཛད་པའི་སྒང་ལུ་ང་བཅས་ར་མི་སེར་གྱིས་འགན་ཁག་འབག་སྟེ་སྦེ་རྩ་འགེངས་ཏེ་སྦེ་ཕྱག་ཞུ་ཡི། དེ་ལས་བརྟེན་ཏེ་ང་བཅས་ར་རྒྱལ་ཁབ་འདི་གཞན་དང་མ་འདྲ་བའི་རྒྱལ་ཁབ་དཔེ་སྟོན་གྱི་རྒྱལ་ཁབ་སྒྲིང་སྒྲིང་དང་ལེགས་ཤོམ་ལུ་གནས་ཏེ་སྦེ་ཡོད་ལགས། ད་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་ཀྱི་མ་འོངས་པ་གི་ཕྱག་ལཱ་ཚུ་མཛད་པའི་སྐབས་ལུ་ལམ་ལུགས་གསརཔ་འཆར་གཞི་གསརཔ་དམིགས་ཡུལ་གསརཔ་འགན་ཁག་གསརཔ་ད་དུས་དང་བསྟུནམ་ད་ཡང་སྟབས་མ་བདེཝ་གསརཔ་ཚུ་གདོང་ལེན་འབད་དགོཔ་འོང་ལགས། ད་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་མཛད་པའི་སྐབས་ལུ་ང་བཅས་ར་མི་སེར་ཡོངས་རྒྱལཔོ་ང་ར་ལས་ར་འགོ་བཟུང་མི་སེར་དང་གཅིག་ཁར་ལགཔ་མཐུད་དེ་སྦེ་འབད་ཞིནམ་ད་ག་དེ་དྲག་དྲག་ལྷག་བསམ་རྣམ་དག་གི་ཐོག་ལས་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་ཁས་བླངས་དམ་བཅའ་ཚུ་ད་རིས་ཕུལཝ་ཨིན་ལགས། ད་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་གཞན་དང་མ་འདྲཝ་སྦེ་ངལ་རངས་ཏོག་ཏོ་སྦེ་སྡོད་ཚུགས་མི་འདི་ཏེ་ད་རིས་ནཱ་སྐུ་དངོས་སུ་སྦེ་བཞུགས་ཏེ་སྦེ་མ་འོངས་མངོན་གཟིགས་ཅན་གྱི་རྒྱལཔོ་འབྲུག་རྒྱལ་བཞི་པ་གི་སྐུ་དང་གྲིབ་མ་ལས་བརྟེན་ཨིན་པས་ལགས། ང་བཅས་ར་མི་སེར་གྱི་སྤྱི་མཐུན་གྱི་བསོད་ནམས་ཆོས་སྐྱོང་སྲུང་མ་གི་རྒྱབ་སྐྱོར་དཀོན་མཆོག་གསུམ་མི་ཐུགས་རྗེ་བྱིན་རླབས་ལས་བརྟེན་རྒྱལ་ཁབ་ནང་ལས་རྟག་པ་བརྟན་པ་ག་ནི་མེད་པའི་གི་ག་ནི་བ་ཁག་ཆེ་བའི་གི་དུས་འདི་ཁར་ལུ་ལྷོདཔ་ད་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འབྲུག་རྒྱལ་ཁབ་ཀྱི་གསེར་ཁྲི་ཁར་ལུ་ཕེབས་གནང་། ཁྱད་དུ་འཕགས་པའི་གི་སྲིད་བྱུས་དང་ཕྱག་ལཱ་བརྩོན་ཤུགས་བཏོན་ཏེ་སྦེ་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་ཏེ་ཕྱག་ལཱ་ག་དེ་སྦེ་མཛད་ཅི་ག་དགའ་བ་དྲགས་སྦེ་ ང་བཅས་ར་མི་སེར་གྱིས་ལེགས་ཤོམ་སྦེ་ར་ཤེས་ལགས། གནམ་ལོ་1972ལུ་ལགས། ཏེ་ང་གསེར་ཁྲི་ཁ་ལུ་ཕེབས་ད་དེ་སྔ་གི་རྒྱལ་ཁབ་ཀྱི་གནས་སྟངས་དང་ད་རེས་ཀྱི་རྒྱལ་ཁབ་ཀྱི་གནས་སྟངས་འདི་དེ་གཉིས་འདྲ་ར་མི་འདྲ་ལགས། དེ་སྔ་འབད་བ་ཅིན་འདི་ང་བཅས་ར་ཕྱིའི་རྒྱལ་ཁབ་ཀྱི་སྲིད་བྱུས་ལམ་ལུགས་གནས་སྟངས་ཡོན་ཏན་ལ་སོགས་པ་ཚུ་ཏེ་ཤེས་མི་ང་བཅས་ནང་འཁོད་ནང་ལས་མི་ཆེམ་ཅིག་མིན་འདུག་ལགས། ད་རེས་ནངས་པ་ལོ་མང་ཧེང་སྒྲིབ་ཀྱི་གོང་འཕེལ་གྱི་ཕྱག་ལཱ་མཛད་མཛདཔ་གི་གྲུབ་འབྲས་དེ་ཏེ་དེ་སྔ་མེདཔ་ལས་བརྟེན་དེ་སྔ་ང་བཅས་ར་མི་སེར་ར་འབད་རུང་དཀའཝ་སྤྱད་ནི་དང་སྐྱིད་སྡུག་འདི་ཏེ་འཇའ་ཆ་ས་ལས་སྦེ་འདུག་ལགས། ཏེ་དེ་སྔ་གི་རྒྱལཔོ་མཛད་པའི་གི་ལོ་འདི་ཁར་ལུ་འབྲུག་རྒྱལ་བཞི་པ་གི་འཆར་གཞི་གསུམ་པ་གི་ཕྱག་ལཱ་འདི་འགོ་བཙུགས་གནངམ་ད་དེ་སྔ་གི་ལོ་ལྔ་གི་གོང་འཕེལ་གྱི་གཞུང་གི་དངུལ་འདི་འཆར་དངུལ་འདི་ས་ཡ་355ཨིན་པས་ལགས། ད་ད་རེས་ནངས་པ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟའ་འཐུང་ར་མ་ལང་པར་ཕར་ཕྱི་ལས་ནཱ་བཏོན་མི་ག་ལས་ལོ་ལྟར་བཞིན་དུ་ས་ཡ་སྟོང་ཕྲག་བདུན་ལྷགཔ་འཛུལཝ་མས་ལགས། ད་དེ་སྔ་རྟག་པ་བརྟན་པ་ག་ནི་མེད་པའི་གནམ་སྲོ་བའི་གི་དུས་ཁ་ལས་ཉིམ་ཤར་བའི་གི་ས་གོ་ནང་ལུ་བཏོན་གནངམ་ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཏེ་འབྲུག་རྒྱལ་བཞི་པ་ལུ་རིགས་གསུམ་མགོན་པོའི་གི་རྣམ་སྤྲུལ་ཟེར་དེ་སྦེ་ཞུ་དོ་ལགས། རྒྱལ་ཁབ་ནང་ལུ་རང་དབང་སྲུང་སྐྱོབ་ལུ་སྐྱོན་བར་ཆད་ཐོནམ་ད་འཇིགས་སྣང་མེད་པའི་སྟོབས་ཤུགས་ཅན་གྱི་སྐུ་སྲོག་ལུ་ཡང་མ་གཟིགས་པར་འབད་ཞིནམ་ད་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་སྦེ་ཕྱག་ལཱ་མཛད་པའི་སྐབས་ཕྱག་ན་རྡོ་རྗེ་བཟུམ་སྦེ་མཛད་གནང་ཡི་ལགས། ང་བཅས་ར་མི་སེར་གྱི་སྐྱིད་སྡུག་དང་ཕན་བདེ་དམིགས་ཡུལ་ཚུ་མ་བཏུབ་བཏུབ་སྦེ་གཟིགས་གནངམ་ད་ལུ་སྤྱན་རས་གཟིགས་བཟུམ་སྦེ་ར་བྱམས་དང་སྙིང་རྗེ་གི་ཐོག་ལས་ལེགས་ཤོམ་སྦེ་མཛད་གནང་ཡི་ལགས། མ་འོངས་པ་གི་སྲིད་བྱུས་ང་བཅས་ར་རྒྱལ་ཡོངས་དམིགས་ཡུལ་དེ་གཟིགས་པའི་སྐབས་ལུ་ཁྱད་དུ་འཕགས་པའི་མཁྱེན་རབ་ཀྱི་འཇམ་པའི་དབྱངས་བཟུམ་སྦེ་ར་མཛད་གནང་ཡི་ལགས། ཏེ་དེ་འབདཝ་ལས་བརྟེན་ད་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ད་རིས་རྒྱལ་བ་དུས་ཆེན་སྐབས་ལུ་གོ་སྐབས་ལེགས་ཤོམ་ཅིག་ཐོབ་ད་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ལགས་རྣམ་པར་མཐོ་བའི་རྒྱལཔོ་དྲིན་ཅན་གྱི་ཕམ་འཇིགས་མེད་སེང་གེ་དབང་ཕྱུག་མཆོག་ལུ་ཏེ་བཀའ་དྲིན་དགའ་ཚོར་ཡང་ལས་ཡང་བཞིན་དུ་ཕུལ་ནི་དང་གཅིག་ཁར་ཏེ་ད་ལས་ཕར་ར་འབད་རུང་སྐུ་ཚེ་ཞབས་པད་བརྟན་མི་གི་རེ་བ་དང་སྨོན་ལམ་ཚུ་ཕུལ་ཡི་ལགས། ད་ན་ཧིང་རྒྱལ་ཡོངས་དུས་ཆེན་སྐབས་ལུ་ང་རའི་ཁ་ཐུག་ལས་རྒྱལ་ཁབ་ཀྱི་ཏེ་ཚ་གྱང་དང་སྟབས་མ་བདེཝ་གི་སྐོར་ལས་སྒྲུང་འདྲ་ཅིག་སླབ་ཅི་ལགས། ད་དུས་ཅི་འཕྲོ་མཐུད་དེ་སྦེ་ར་སླབ་པ་ཅིན་ད་ན་ཧིང་དང་གཞེས་ཧིང་གི་བར་ན་ལུ་ང་བཅས་ར་རྒྱལ་ཁབ་ཀྱི་བུ་ལོན་འདི་ཡར་འཛེགས་འགྱོ་ལགས། ཏེ་དེ་སྔ་ཡང་ཚ་གྱང་ལངས་ཡི་ལགས། ཏེ་རུ་པི་མ་ལང་མི་གི་དཀའ་ངལ་ཐོན་མི་ག་ལས་ཏེ་དངུལ་ཁང་ཚུ་ལཱ་ཁག་རྐྱབ། ཅ་ཆས་ཀྱི་གོང་ཡར་འཛེགས་ཏེ་སྦེ་དེ་མ་ཚད་མི་བུ་ལོན་མེདཔ་འདི་ག་ཡང་མིན་འདུག། བུ་ལོན་གྱི་སྐྱེད་འདི་དོ་རུང་ཡར་འཛེགས་པའི་ག་ལས་ཏེ་མི་སེར་ཚུ་ག་ཡ་ར་ཚ་གྱང་སྦོམ་སྦེ་ར་འབག་སྟེ་སྦེ་ཏེ་ལཱ་ཁག་རྐྱབ་རྐྱབ་དེ་སྦེ་ཚོར་ཡི་ལགས། ད་དེ་གི་བྱེམ་འདི་ད་ལྟོ་བར་ན་ཡང་མ་སངས་པས་ལགས། ཨིན་ཏེ་ར་འབད་རུང་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ར་གཞུང་གིས་སྦེ་ལོ་ལྔའི་འཆར་གཞི་གོང་འཕེལ་ཕྱག་ལཱ་མཛད་ནི་གི་འཆར་དངུལ་ཚུ་འབོར་ཆེ་ཏོག་ཏོ་སྦེ་གྲུབ། ནང་ན་ལས་བཏོན་ཚུགས་ཚུགསཔ་ཅིག་འདི་ནང་ན་ལས་ར་བཏོན། མ་ལང་མི་འདི་མཐུན་འབྲེལ་དང་ཐབས་ཤེས་གནས་སྐབས་ཀྱི་ཐོག་ལས་སྦེ་ཕྱི་ལས་འབག་འོང་སྟེ་ད་ང་བཅས་ར་འཆར་གཞི་11གི་འཆར་དངུལ་འདི་ཐེར་འབུམ་213.9 འབོར་ཆེ་ཏོག་ཏོ་སྦེ་གྲུབ་གནང་ནུག་ལགས། དེ་བ་ལྷག་སྟེ་ཧེ་མ་ལས་ར་གཞི་བཙུགས་གནང་མི་གློག་མེ་གི་འཕྲུལ་ཁང་བཞི་སྤུ་ན་གཙང་ཆུ་ཨང་དང་པ་གཉིས་པ་མང་སྡེ་ཆུ་དང་དར་དཀར་ཆུ་དེ་གློག་མེ་གི་ལས་འགུལ་ཚུ་འཕྲོ་མཐུད་དེ་སྦེ་ཐོགས་ཆགས་ག་ནི་མེད་པར་སྔར་བ་ལྷག་ཕྱག་ལཱ་འདི་ལེགས་ཤོམ་སྦེ་མཛད་གནང་སྟེ་སྦེ་ཏེ་དོ་རུང་ང་བཅས་ར་ཤར་ཕྱོགས་འཁོར་ལོ་རྩིབས་བརྒྱད་དང་རྒྱལ་ཁབ་ལུ་ཕན་ཐོགས་པའི་གི་ཁོ་ལོང་ཆུ་གི་གློག་མེའི་ལས་འགུལ་གྱི་ཕྱག་ལཱ་དེ་འགོ་བཙུགས་གནང་ཡི་ལགས། ཏེ་ད་ལས་ཕར་ལོ་དག་ཅིག་གི་ནང་འཁོད་ནང་ལུ་དོ་རུང་གློག་མེའི་ལས་འགུལ་ཐེབས་བཙུགས་དགོ་པ་ཅིན་གློག་མེ་འཕྲུལ་ཁང་བཞི་གི་ཕྱག་ལཱ་ཚུ་གྲ་སྒྲིག་མཛད་དེ་ལགས། ད་གཞུང་གི་ ལཱ་ལུ་བལྟཝ་ད་འདི་ང་རའི་ཁ་ཐུག་ལས་ཡིད་ཆེས་དང་ངལ་རངས་དགའ་ཚོར་དང་རྒྱབ་སྐྱོར་སྦོམ་སྦེ་ར་ཡོད་ལགས། ད་ལོ་གཅིག་བ་ལོ་གཅིག་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་འདི་མང་སུ་མང་སུ་ཅིག་ཐོན་དོ་ལགས། དཔྱེ་སྦེ་སླབ་པ་ཅིན་འཆར་གཞི་དགུ་པའི་གི་ཕྱག་ལཱ་མཛད་པའི་སྐབས་ལུ་དེ་སྔ་གི་རྒྱལ་ཁབ་ཀྱི་འཆར་དངུལ་འདི་ཐེར་འབུམ་70ཐམ་པ་གློག་མེ་ལས་འགུལ་ཅིག་ལགས། དྭགས་ལ་གློག་མེ་ལས་འགུལ་འདི་གཞི་བཙུགས་གནང་ཡི་ལགས། འཆར་གཞི་10པའི་གི་ནང་ལུ་འཆར་དངུལ་འདི་ལོག་ལྟབ་ཀྱིས་ཡར་སེང་སྟེ་འབད་ཞིནམ་ད་ཐེར་འབུམ་146གློག་མེ་ལས་འགུལ་བཞི་གི་ཕྱག་ལཱ་འགོ་བཙུགས་གནང་ཡི་ལགས། ད་འཆར་གཞི་11གི་ཕྱག་ལཱ་མཛདཔ་ད་ལུ་དོ་རུང་ར་འཆར་དངུལ་འདི་ཡར་སེང་སྟེ་སྦེ་ཐེར་འབུམ་213ལྷགཔ་ཅིག་དང་གློག་མེ་ལས་འགུལ་ཧེ་མ་ལས་ར་ཡོད་མི་བཞི་འཕྲོ་མཐུད་ཕྱག་ལཱ་མཛད་ནི། ཏེ་དོ་རུང་ཁོ་ལོང་ཆུ་གི་གློག་མེ་ལས་འགུལ་འདི་བཀལཝ་ད་ལྔ། ཏེ་དོ་རུང་བཞི་དེ་ཅིག་གི་ཕྱག་ལཱ་འགོ་བཙུགས་གནང་པ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་རྒྱལ་ཁབ་ནང་གློག་མེ་གི་ལས་འགུལ་ར་དགུ་དེ་ཅིག་གི་འགན་ཁག་བསྣམས་ཏེ་སྦེ་ཕྱག་ལཱ་མཛད་དགོ་པས་ལགས། ད་གཅིག་ལས་བལྟ་བ་ཅིན་མེད་པ་འདི་ཡོདཔ་ར་དྲག་ཟེར་མནོཝ་མས་ལགས། ཉུང་བ་འདི་མངམ་ར་དྲག་འོང་ལགས། ཨིན་དེ་ར་འབད་རུང་དོ་རུང་གཅིག་ལས་བལྟ་བ་ཅིན་ཕྱག་ལཱ་འདི་མངམ་མངམ་ཐོན་མི་ག་ལས་དེ་དང་བསྟུན་ཏེ་མི་གི་ཉེན་ཁ་འདི་ཡོད་ར་ཡོད་ལགས། ཉེན་ཁ་དང་བསྟུན་ཏེ་མི་གི་ང་བཅས་འགན་ཁག་འབག་ཚུགསཔ་སྦེ་སྡོད་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ག་ར་གི་རེ་བ་རེ་ཆེ་འདི་འཆར་གཞི་11གི་ཕྱག་ལཱ་འདི་ལེགས་ཤོམ་སྦེ་འགྱོ། སྟབས་མ་བདེཝ་ག་ནི་མ་ཐོན། ཉེན་ཁ་མེདཔ་སྦེ་བཞག། མཇུག་མཐའ་མཇུག་ལུ་ལོ་ལྔ་གི་འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་གྱི་ཕྱག་ལཱ་ལས་བརྟེན་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་བཞག་ནི་འདི་ཨིན་ལགས། ད་འདི་དམིགས་ཡུལ་འདི་དོན་འགྲུབ་དགོ་པ་ཅིན་ད་ང་ར་གིས་བལྟཝ་ད་འདི་ད་ཧེ་མ་ལྷག་ཁག་ཆེཝ་འདི་གཞུང་སྐྱོང་ལེགས་ལྡན་འདི་གཙོ་བོ་སྟོན་དགོ་ནི་མས་ལགས། གཞུང་སྐྱོང་ལེགས་ལྡན་ལས་བརྟེན་ཏེ་སྦེ་འཐུས་ཤོར་སོང་པ་ཅིན་ད་ང་བཅས་ནཱ་འབྲུག་ལུང་པ་ལུ་ག་དེམ་ཅིག་ཡོད་རུང་ར་ལངམ་པས་ཟེར་མི་འོང་ནི་མས་ལགས། ད་ཨ་ནི་འབད་ནི་དེ་གིས་ད་ད་ལས་ཕར་འགོ་བཟུང་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་སྔར་བ་ལྷག་གཞུང་སྐྱོང་ལེགས་ལྡན་འདི་བརྩོན་ཤུགས་སྟོན་དགོཔ་འདུག་ལགས། ཏེ་དོ་རུང་ཕྱག་ལཱ་མཛདཔ་ད་ལུ་དགག་བྱ་དང་ཚད་མཉམ་དང་དྭངས་གསལ་གྱི་ཐོག་ལས་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ལཱ་མཛད་པའི་གུ་ལུ་དོ་རུང་དེ་འགན་ཁག་དེ་ཏེ་ང་བཅས་ར་གཞུང་གཅིག་ལུ་ཕོག་པས་ཟེར་དེ་སྦེ་མནོ་བསམ་བཏང་ནི་མི་འོང་ལགས། དེ་འགན་ཁག་དེ་ང་བཅས་མི་རེ་རེ་བཞིན་དུ་ལུ་ཕོགཔ་མ་ཚད་སྤྱི་མཐུན་གྱི་ཐོག་ལས་ང་བཅས་ར་མི་སེར་གྱིས་བརྩོན་ཤུགས་བཏོན་ནི་དེ་ཁག་ཆེ་ལགས། ད་ད་ལས་ཕར་ཕྱག་ལཱ་མཛདཔ་ད་ལུ་ང་ར་གིས་བལྟཝ་ད་འདི་ཉེན་ཁ་སྦོམ་ཤོས་སྦོམ་ཤོས་འདི་ལགས། ངན་ལྷད་ལས་བརྟེན་ཏེ་མི་ཐོན་ག་ཟེར་དེ་སྦེ་མནོཝ་མས་ལགས། ད་མ་ངན་ལྷད་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་ལུ་ཐོ་མི་ཕོག་ག་ཟེར་དེ་སྦེ་ཚ་གྱང་ལངམ་མས་ལགས། ད་དཔྱེ་སྦེ་སླབ་པ་ཅིན་གཞུང་གིས་འདི་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་འཆར་གཞི་ཚུ་ལེགས་ཤོམ་སྦེ་བརྩམས་གནང་ལགས། འཆར་གཞི་དང་བསྟུན་བསྟུན་གྱི་འཆར་དངུལ་འདི་འབོར་ཆེ་ཏོག་ཏོ་སྦེ་མཛད་འོང་ལགས། ཏེ་དེ་འབདཝ་ད་ད་ཕྱག་ལཱ་འདི་མང་ར་མང་སྟེ་སྦེ་ཕར་དང་ཚུར་སྦེ་གཟིགས་དགོཔ་ད་ལུ་ཏེ་ད་མ་མི་རེ་གཉིས་ཀྱི་ངན་ལྷད་ཀྱི་ཐོག་ལས་སྦེ་འཐུས་ཤོར་སོང་ཟད་འགྲོ་མང་ཧེང་སྒྲིབ་ཅིག་འཕྲོ་བརླག་བཏང་ལགས། ཕྱག་ལཱ་འདི་དུས་ཚོད་ཁར་ལུ་མཛད་མ་ཚུགས། མཛད་མ་ཚུགས་ས་ཏེ་དོ་རུང་སྤུས་ཚད་དང་ལྡན་མི་གི་གྲུབ་འབྲས་ཅིག་མ་ཐོན་པ་ཅིན་མཇུག་མཐའ་མཇུག་ལུ་ང་བཅས་ར་མི་སེར་བློ་ཕམ་ནི་དང་རྒྱལ་ཁབ་དང་གཞུང་ཀུ་ཅོ་བཀལ་ནི་གི་ཉེན་ཁ་ཡོད་ལགས། ད་ངན་ལྷད་ཟེརཝ་ད་ལས་ངན་ལྷད་སྦོམ་དང་ངན་ལྷད་ཆུང་ཀུ་ཟེར་མི་མཐོང་པས་ལགས། ངན་ལྷད་འདི་ངན་ལྷད་སྦེ་ར་བཞག་དགོ་ལགས། ཏེ་དོ་རུང་འཐུས་ཤོར་ཡི་ག་ལས་མི་སྦོམ་དང་མི་ཆུང་ཀུ་རྒྱབ་ཐག་ཡོད་མི་དང་རྒྱབ་ཐག་མེད་མི་དེ་སྦེ་མི་མཐོང་པས་ལགས། འཐུས་ཤོར་སོང་པ་ཅིན་ག་ཨིན་ཏེ་ར་འབད་རུང་ནམ་ར་འབད་རུང་ ཁྲིམས་གཅིག་ལུ་གནས་ནི་འདི་ཁག་ཆེ་ལགས། ད་ངན་ལས་སྦེ་སྦོམ་གྱི་ཉེན་ཁ་ཅིག་མཐོངམ་མས་ལགས། དེ་ཉེན་ཁ་འདི་སྟབས་མ་བདེཝ་མཐོང་ལགས། ག་ར་གིས་ཤེས་ས་དང་མཐོང་ས། ཡང་ངན་ལས་ཀྱི་ལཱ་ཡང་འཐུས་ཤོར་གྱི་ལཱ་མ་འཇའ་སི་སི་འདི་མཐོངམ་ད་ལུ་ཏེ་ཨ་ནི་སྒང་ཁྱད་མེདཔ་བཟུམ་སྦེ་གདོང་ལེན་མ་འབད་རྩིས་ད་མ་བཏང་། ཡང་ཏེ་ཁ་མ་ཤེསཔ་བཟུམ་སྦེ་དེ་སྦེ་བཞག་ད་པ་ཅིན་མི་ལེགས་ཤོམ་ཤ་ཚ་མི་འགན་ཁག་འབག་མི་ཕྱག་ཞུ་མི་ཚུ་སེམས་ཤི་ནི་གི་ཉེན་ཁ་སྦོམ་སྦེ་ར་ཡོད་ལགས། དོ་རུང་མི་ལ་ལུ་ཅིག་གིས་བཀྲམ་བཀྲམ་བཙོང་སྟེ་སྦེ་ལཱ་མ་འབད་ལགས། ལ་ལུ་ཅིག་གིས་ག་དེ་དྲག་དྲག་འགན་ཁག་འབག་ཕངས་སེམས་བསྐྱེད་ཕྱག་ཞབས་ཏོག་ཚུ་མ་བཏུབ་བཏུབ་སྦེ་ཞུ། དོ་རུང་མཇུག་མཐའ་མཇུག་ལུ་གོ་སྐབས་ཐོབ་རན་མི་ག་ལས་དབྱེ་བ་མ་ཕྱེ་བར་ག་ར་ཅོག་ར་འཐདཔ་སྦེ་ཏེ་དེ་སྦེ་ཡར་སོང་པ་ཅིན་ཏེ་ཨ་ནི་སྒང་ལུ་ཡང་རོགས་ཕྱག་ཞུ་མི་གི་མི་འགན་ཁག་འབག་མི་གི་མི་མནོ་ཤེས་མི་གི་མི་ཚུ་བློ་ཕམ་ནི་གི་ཉེན་ཁ་ཡོད་ལགས། ཏེ་དེ་འབད་ནི་འདི་གིས་ར་ད་ལས་ཕར་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ཁག་ཆེཝ་འདི་ངན་ལས་སྦོམ་པོ་ཆུང་ཆུང་ལུ་མ་བལྟ་བར་ངན་ལས་འདི་ངན་ལས་སྦེ་བཞག་ནི། ངན་ལས་འདི་གདོང་ལེན་འབད་ནི། མི་འཐུས་ཤོར་སོང་པ་ཅིན་དམ་བཏང་ནི་འདི་ཁག་ཆེ་ལགས། དེ་དང་གཅིག་ཁར་སྦེ་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་མི་གྱངས་ཁ་མ་ཆོདཔ་ཅིག་ཡོད་ལགས། ང་བཅས་ར་འབྲུག་པའི་མི་སེར་ཚུ་མནོ་ཤེས་ལགས། འགན་ཁག་འབག་ཤེས་ལགས། ཕྱག་ཞུ་ཤེས་ལགས། ང་བཅས་ར་རྒྱལ་ཁབ་དང་མི་སེར་ལུ་ཕྱག་ཞབས་ཏོག་ཞུ་མི་ཚུ་ལུ་བཀའ་དྲིན་བསམ་ནི། གདོང་ཁར་སྟོན་ནི། རྒྱབ་སྐྱོར་བྱིན་ནི། ཏེ་ངོས་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ད་ལས་ཕར་གྱི་ང་བཅས་ར་རྒྱལ་ཁབ་དང་མི་སེར་གྱི་གདོང་ཁ་གི་ལམ་འདི་ན་ཧིང་སླབ་དོ་བཟུམ་སྦེ་ར་ཨིན། གྱེན་གཟར་དྲགས་དང་ལྗིད་ཆེ་དྲགས་ཅིག་འོང་ནི་ཨིན་པས་ལགས། ཨིན་དེ་ར་འབད་རུང་འབད་མི་ཚུགས་པས་ཟེར་མི་འདི་ང་དུས་ནམ་ར་འབད་རུང་མནོ་ར་མི་མནོ་ཡ་ལགས། ང་བཅས་ཀྱིས་འབད་ཚུགས་ལགས། རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ལུ་གོ་སྐབས་ཡོད་པ་ཅིན་དེ་གི་ཁེ་ཕན་ལུ་གཟིགས་ཞིནམ་ད་གོ་སྐབས་འདི་འཕྲོ་བརླག་མ་བཏང་པར་ང་བཅས་ར་རྒྱལ་ཁབ་ལུ་ཕན་ཐོགས་སྦེ་བཞག་ཚུགས་ལགས། སྟབས་མ་བདེཝ་ག་དེ་སྦེ་ཐོན་ཚུགས་རུང་ག་ཏེ་ལས་ཐོན་ཚུགས་རུང་ནམ་ར་ཐོན་རུང་སྦོམ་ཤོས་ག་དེ་སྦེ་ཡོད་རུང་དེ་སྤྱི་མཐུན་གྱི་ཐོག་ལས་ང་བཅས་ར་རིག་པ་བཏོན། ང་བཅས་ར་ལགཔ་མཐུད་དེ་སྦེ་འབད་ཞིནམ་ད་འགན་ཁག་འབག། ཐབས་ཤེས་གནས་སྐབས་གསརཔ་བཏོན་ཏེ་སྟབས་མ་བདེཝ་ཚུ་སེལ་མ་ཚུགསཔ་མཐོང་ར་མི་མཐོང་པས་ལགས། ང་བཅས་སྔོན་གོང་གི་སྐབས་ལས་རིགས་ལས་ར་ང་བཅས་འབྲུགཔ་ཚུ་སྐྱོ་རུབ་ཅན་གྱི་མི་ཨིན་ལགས། དཔྱེ་སྦེ་སླབ་པ་ཅིན་དང་ཕུ་དུས་ཕུ་ལོ་བརྒྱ་བརྒྱ་གི་ཧེ་མ་ཕྱི་གི་མི་འགོ་དང་པ་རྐངམ་བཀོ་སྟེ་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་བཤལ་ཏེ་འོངམ་ད་དེ་སྒང་ཕྱི་གི་མི་ཚུ་ང་བཅས་འབྲུགཔ་ལུ་བལྟ་སྟེ་གནམ་མེད་ས་མེད་ཡིད་ཆེས་ཏེ་སྦེ་འདུག་ལགས། ང་བཅས་ར་ལོ་བརྒྱ་བརྒྱ་གི་ཧེ་མ་ལས་ར་སྔོན་གོང་གི་སྐབས་ལུ་འབྲུག་རྒྱལ་ཁབ་ལུ་རྫོང་བཞེངས་དང་ང་བཅས་ར་ལྷ་ཁང་དགོན་སྡེ་ལུ་ཞབས་ཏོག་ཞུ་དང་སོ་ནམ་གྱི་ལཱ་གི་དོན་དག་ལས་རི་དང་བྱག་གི་རྒྱལ་ཁབ་ནང་ལུ་ཆུའི་གཡོག་བསལ། ཚོང་ལཱ་གི་དོན་དག་ལས་ཟམ་མེད་ས་ལུ་ཟམ། ང་བཅས་ར་གཞུང་སྐྱོང་གི་ཕྱག་ལཱ་སྲིད་ཀྱི་ཕྱག་ལཱ་མཐུན་སྒྲིལ་གྱི་ཕྱག་ལཱ་འབྲུག་རྒྱལ་ཁབ་ཀྱི་ལྕགས་བཟོ་དང་ལག་བཟོ་རིག་པ་ལྕོགས་གྲུབ་དེ་ལུ་བལྟ་སྟེ་ཕྱི་གི་མི་ཚུ་ཡང་གནམ་མེད་ས་མེད་ང་བཅས་ར་འབྲུག་རྒྱལ་ཁབ་ལུ་བལྟ་སྟེ་ཡིད་ཆེས་སྦོམ་བྱུང་བྱུང་མི་གི་ལོ་རྒྱུས་ཡོད་ལགས། ད་དུས་ད་རེས་ནངས་པ་ལྷོདཔ་ད་འདི་ང་བཅས་ར་འབྲུག་པའི་མི་སེར་ཚུ་ལྟ་རྒྱ་མཐོང་རྒྱ་ཤེས་ཚད་ཡོན་ཏན་གཅིག་བ་གཅིག་དྲག། ཉམས་མྱོང་ད་ག་ར་ཆ་ཚང་སྟེ་སྦེ་ཡོདཔ་ད་ལུ་ཏེ་ད་ད་ལས་ཕར་འགོ་བཟུང་ང་བཅས་ཀྱིས་འབད་མ་ཚུགསཔ་འདི་ག་ནི་ཡང་མི་འོང་ལགས། ཨ་ནི་འབད་ནི་འདི་གིས་ར་ང་ར་ལོག་ཅི་ལོག་ཅི་སླབ་དོ་ལགས། ད་ང་ར་གིས་བལྟཝ་ད་འདི་ལང་མ་ལང་དང་འབད་ཚུགས་མ་ཚུགས་ཨིན་ར་མེན། ད་ང་བཅས་འབད་མ་འབད་ཀྱི་གདོང་ཁར་ལྷོད་ཅི་ཟེར་དེ་སྦེ་སླབ་དོ་ལགས། ང་ར་ཁ་ཐུག་ལས་ཨ་རྟག་ར་རྒྱལ་ཡོངས་དམིགས་ཡུལ་གྱི་སྐོར་ལས་སྟབས་མ་བདེཝ་གི་སྐོར་ལས་ཚ་གྱང་གི་སྐོར་ལས་ ང་བཅས་ར་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་གདོང་ལེན་འབད་དགོཔ་ཀྱི་སྐོར་ལས་མ་འོངས་པ་གི་སྐོར་ལས་ཏེ་ལོ་གཅིག་ལོ་གཅིག་ང་ར་སླབ་སླབ་ས་ར་སྡོད་མི་འདི་དང་པ་ང་ར་ལོ་ན་ཆུང་ཀུ་སྒང་ལས་ང་ར་གི་ཡབ་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ཐུགས་སྦོམ་སྦེ་ར་བཏེགས་ཏེ་ག་ནི་བ་རྩ་ཅན་གྱི་འགན་ཁག་འདི་ང་ལུ་རྩིས་སྤྲོད་གནང་ཡི་ལགས། གཉིས་པ་ང་ར་རྒྱལཔོ་འབད་བའི་གི་ཉིནམ་ལས་ང་བཅས་ར་ཆོས་སྐྱོང་སྲུང་མ་དང་དཀོན་མཆོག་གསུམ་དཔང་བཙུགས་ཏེ་རྒྱལ་ཁབ་དང་མི་སེར་ལུ་ཚེ་གཅིག་རྩ་འགེངས་ཏེ་སྦེ་འཐུས་མ་ཤོར་བར་ཕྱག་ཞུ་ནི་གི་ཁས་བླངས་དམ་བཅའ་ཚུ་ཕུལ་ལགས། གསུམ་པ་ད་ལྟོ་ཚུན་ཚོད་ཀྱི་བར་ན་ང་ར་རྒྱལ་པོའི་གི་ཕྱག་འགན་འབག་སྟེ་སྦེ་ཕྱག་ཞུཝ་ད་ལུ་ང་བཅས་ར་མི་སེར་གྱིས་རྒྱབ་སྐྱོར་དང་བློ་གཏད་སྦོམ་སྦེ་ར་ཕུལ་ལགས། ད་ཨ་ནི་ཚུ་ནམ་ར་འབད་རུང་སེམས་ཁར་དྲན་ཏེ་སྦེ་འཐུས་མ་ཤོར་ཅིག་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཏེ་ད་རེས་ཀྱི་མི་སེར་མ་ཚད་མ་འོངས་པ་གི་བུ་གཞི་ལུ་ཕྱག་ཞུ་དགོ་ཟེར་ཏེ་སེམས་ཁར་དྲན་ཏེ་སྦེ་ལཱ་འབད་ཡི་ལགས། ད་ཁྱེད་མི་སེར་འབད་རུང་ང་ར་འབད་རུང་ང་བཅས་ཀྱི་རེ་བ་རེ་ཆེ་དང་དམིགས་ཡུལ་འདི་གཅིག་ཨིན་ལགས། རེ་བ་དང་སྨོན་ལམ་འདི་ང་བཅས་ར་རྒྱལ་ཁབ་ནང་ལུ་མི་སེར་ག་ར་ལོ་གཅིག་བ་ལོ་གཅིག་ཡར་རྒྱས་དང་སྟབས་བདེ་ཏོག་ཏོ་སྦེ་སྡོད་ནི་ཡོདཔ་བཟོ། ན་གཞོན་ང་བཅས་ར་ཨ་ལུ་བུ་ཚུ་ཚུ་ལུ་ཆོས་ཡོན་ཏན་ལེགས་ཤོམ་སྦེ་བྱིན། ཁོང་གི་མ་འོངས་པའི་གནས་སྟངས་འདི་ང་བཅས་བ་དྲགཔ་བཟོ་ནི། རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་དུས་ནམ་ར་འབད་རུང་སྐྱོན་བར་ཆད་མ་ཐོན་པར་བཞག་ནི། དུས་ཨ་རྟག་ར་ཞི་བདེ་དང་སྤྱི་མཐུན་གྱི་ཐོག་ལས་ང་བཅས་ར་མི་སེར་ག་ར་འཆམ་ཏོག་ཏོ་སྦེ་ང་བཅས་ར་མི་རིགས་ཕྱོགས་ལུ་ལུང་ཕྱོགས་ལུ་མ་བལྟ་བར་ནམ་ར་འབད་རུང་ང་འབྲུགཔ་ཨིན་ཟེར་ངལ་རངས་ཀྱི་ཐོག་ལས་སླབ་ཚུགསཔ་སྦེ་བཞག་ནི་དང་གཅིག་ཁར་ད་ལས་ཕར་རྒྱལ་ཡོངས་དམིགས་ཡུལ་ག་ནི་བ་རྩ་ཅན་རང་མགོ་རང་འདྲོངས་ཀྱི་དམིགས་ཡུལ་དམངས་གཙོ་གི་ལམ་ལུགས་ཀྱི་དམིགས་ཡུལ་ལ་སོགས་པ་ཚུ་ལེགས་ཤོམ་སྦེ་དོན་གྲུབ་སྟེ་སྦེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་སྒྲིང་སྒྲི་ངལ་རངས་ཏོག་ཏོ་ལུ་གནས་བཅུག་ནི་གི་སྨོན་ལམ་ཨིན་ལགས། སང་ཕོད་ལས་འགོ་བཟུང་སྟེ་ང་བཅས་ར་རྟགས་མ་གི་ལས་རིམ་ནང་ལུ་དོ་རུང་ཐེབས་ཅིག་གཞི་བཙུགས་ནི་གི་འཆར་གཞི་ཅིག་བརྩམས་ཏེ་སྦེ་ཡོད། རྟགས་མ་གསུམ་གསརཔ་སྦེ་གཞི་བཙུགས་དགོ་པས་ལགས། ཏེ་དེ་ང་མནོ་བསམ་ལེགས་ཤོམ་སྦེ་ར་བཏང་ཡི་ལགས། དེ་གི་ཁེ་ཕན་དེ་མནོ་བསམ་བཏང་ཡི་ལགས། ཏེ་ང་ར་གིས་བལྟཝ་ད་འདི་ད་འགོ་དང་འགོ་ལས་ར་འདི་གཞི་བཙུགས་ད་པ་ཅིན་འཕྲལ་ཕུགས་གཉིས་ལུ་ཕན་སྦོམ་ཅིག་ཐོགས་ནི་བཟུམ་ཅིག་འདུག་ལགས། ད་རྟགས་མ་དང་པ་འདི་ཁྱད་དུ་འཕགས་པའི་ལཱ་དང་ཞབས་ཏོག་ལེགས་ཤོམ་སྦེ་ཞུ་མི་ཟེར། ད་ཨིང་སྐད་ནང་སླབ་པ་ཅིན་Extraordinary Service to Country and People ཟེར་སླབ་དོ་བཟུམ་ཅིག་མས་ལགས། ཁྱད་དུ་འཕགས་པའི་ལཱ་དང་ཞབས་ཏོག། ཏེ་དེ་མེན་ང་ར་རྫོང་ཁག་21་རྒེད་འོག་205་ག་ཏེ་མ་ལྷོདཔ་མེད། ག་ཏེ་འགྱོ་སྟེ་ར་འབད་རུང་ང་བཅས་ར་གི་ཞི་གཡོགཔ་འབད་རུང་འདྲ། ས་གནས་གཞུང་གི་ལཱ་འབད་མི་ཅིག་འབད་རུང་འདྲ། ཚོང་པ་ཅིག་འབད་རུང་འདྲ། བླམ་སློབ་དཔོན་ཅིག་འབད་རུང་འདྲ། མི་ཆེ་འབྲིང་ཆུང་གསུམ་ལེགས་ཤོམ་སྦེ་དབྱེ་བ་ཕྱེ་བལྟཝ་ད་ལུ་ལ་ལུ་ཅིག་གིས་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུཝ་མས་ལགས། སློབ་དཔོན་ཅིག་འབད་རུང་ཁོ་ར་གི་དུས་ཚོད་ཚང་སོང་སྟེ་ར་འབད་རུང་ཁྱིམ་ནང་ལུ་མ་འགྱོ་བར་ཕར་སློབ་གྲྭ་ནང་ལུ་སྡོད། ཨ་ལུ་ཆུང་ཆུང་རན་ཆི་ནུག་ཟེར་ཚ་གྱང་འབག་ཚོར་སྣང་གི་ཐོག་ལས་སྦེ་ཕྱག་ཞུ་ས་མཐོངམ་མས་ལགས། སོ་ནམ་འགོ་དཔོན་ཅིག་འབད་རུང་ལ་ལུ་ཅིག་གིས་ཏེ་གནམ་མེད་ས་མེད་ཤ་ཚ་ཧིང་ཚ་གི་ཐོག་ལས་སྦེ་ངང་རྡོ་ས་ཁར་བཀལ་ཏེ་སྦེ་ག་དེ་དྲག་དྲག་རྩ་འགེངས་ཕྱག་ཞུ་ས་མཐོངམ་ད་ལུ་ང་ར་ཁ་ཐུག་ལས་ངལ་རངས་ཡོད། ད་ཨ་ནི་བཟུམ་གྱི་མི་ཕྱག་ལེགས་ཤོམ་སྦེ་ཞུ་མི་ཡོད་པ་ཅིན་དེ་ངོས་འཛིན་འདི་གདམ་ཁ་རྐྱབ་དགོཔ་འདུག། ད་དེ་གི་ཐད་ཁར་ལྷོདཔ་ད་ག་བ་དྲག་པས། ང་བཅས་ར་མི་སེར་གྱིས་ཤེས་ལགས། ཁྱེད་མི་སེར་གྱིས་སྦེ་སླབ་དགོ་ལགས། ཏེ་དེ་གདམ་ཁ་རྐྱབ་ནི་གི་འགན་ཁག་དེ་ང་ར་སང་ཕོད་ལས་འགོ་བཟུང་ཁྱེད་ར་མི་སེར་ཚུ་ལུ་ར་རྩིས་སྤྲོད་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་དེ་མི་མང་ལུ་ཕན་ཐོགས་པའི་ཐབས་ཤེས་གནས་སྐབས་དང་རིག་པ་གསརཔ་སྟོན་མི་ཟེར། ཏེ་ད་ཅི་སླབ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ཧེ་མ་ནམ་ཡང་མ་གོ་མི་གི་རུ་པི་མ་ལང་མི་གི་སྟབས་མ་བདེ་ལོ། དངུལ་ཁང་ཚུ་ལཱ་ཁག་རྐྱབ། རང་བུ་ལོན་གྱི་སྐྱེད་ཡར་འཛེགས་འགྱོ། ཏེ་ཨ་ནི་བཟུམ་སྦེ་ཡང་ཅིན་དཔལ་འབྱོར་ལུ་ཐོ་ཕོག། ད་ང་བཅས་ཧ་གོ་དགོ་མི་འདི་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་སྟབས་མ་བདེཝ་གསརཔ་ཐོནམ་མས། སྟབས་མ་བདེཝ་གསརཔ་གི་དོན་དག་ལས་རིག་པ་གསརཔ་བཏོན་དགོ་པས་ལགས། ཏེ་ང་ར་གི་བློ་གཏད་ས་ར་ང་བཅས་ར་མི་སེར་ཚུ་ལུ་ཨིན་ལགས། ང་བཅས་ར་ན་གཞོན་གྱི་གྲལ་ཁ་ལས་གཅིག་བ་གཅིག་མཁས་དྲགས་ད་རེས་ནངས་པ་མཐོངམ་མས་ལགས། ད་ཨ་ནི་འབད་ནི་འདི་གིས་ར་ད་ཕན་ཐོགས་ཡོད་པའི་ཞབས་ཏོག་གི་གནས་སྐབས་དང་རིག་པ་གསརཔ་བཏོན་ཚུགས་མི་ཚུ་ང་བཅས་བཀའ་དྲིན་བསམ་ནི་ལགས། Innovation and creativity ཟེར་ཨིང་སྐད་ནང་འབད་བ་ཅིན། ཏེ་གསུམ་པ་གི་འདི་ད་གོང་འཕེལ་བཏང་མི་རྒྱལ་ཁབ་ནང་ལུ་ཏེ་ཡང་ལས་ཡང་བཞིན་དུ་སླབ་སླབ་ས་ར་ཨིན། ང་བཅས་གོང་འཕེལ་བཏང་མི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་འདི་ཚད་ཅིག་ལས་བརྒལ་མེད། རྒྱུ་ནོར་ལོངས་སྤྱོད་འདི་ཨ་རྟག་ར་མི་གིས་གཞུང་གི་ཨིན་མས་བཏང་ད། གཞུང་གི་ཨིན་མས་ཁྱད་མེད་ཟེར། ལ་ལུ་གིས་དེ་སྦེ་མནོ་སྟེ་འོང་ལགས། དེ་སྦེ་མནོ་མི་བཏུབ་པས་ལགས། དེ་གཞུང་གི་མེན། དེ་ང་བཅས་འབྲུག་པའི་མི་སེར་གྱི་ཨིན་ལགས། དེ་ང་བཅས་འཕྲལ་ཕུགས་གཉིས་ཀྱི་རྒྱུ་ནོར་ལོངས་སྤྱོད་ཨིན་ལགས། ཏེ་དཀོནམ་ཚུད་པའི་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ནང་ལུ་ཕྱག་ལཱ་མཛད་པའི་སྐབས་ཏེ་ཕྱག་ལཱ་མཛད་དགོ་པས་ལེ་ཤ་འདུག། གཅིག་ཁ་ཐུག་བཏངམ་ད་གཅིག་ཁ་ཐུག་ཆད་ནི་འོང་ལགས། ད་རེས་ནངས་པ་ལངས་ཏེ་ར་འབད་རུང་ལོག་ནངས་པ་གནངས་ཚེ་ག་དེ་སྦེ་ལང་ག་ག་ཏེ་ལས་ཐོན་འོང་ག་སླབ་མི་ཤེས་པས་ལགས། ཏེ་ཨ་ནི་འབད་ནི་འདི་གིས་ར་ང་བཅས་ར་གི་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་འདི་བདག་འཛིན་འཐབ་ནི་དང་གཡོག་ལེགས་ཤོམ་སྦེ་བཀོལ་ནི་འདི་གནམ་མེད་ས་མེད་གལ་ཆེ་ལགས། ཏེ་ཨ་ནི་ནང་ལུ་ང་བཅས་ར་འབྲུག་པའི་མི་སེར་གྱི་གྲལ་ཁ་ལས་རིག་པ་གསརཔ་བཏོན། རྒྱུ་ནོར་ལོངས་སྤྱོད་ག་དེ་སྦེ་འབོར་ཆེ་ཏོག་ཏོ་སྦེ་ཕར་ཚུགས་ག། རྒྱུ་ནོར་ལོངས་སྤྱོད་ཡོད་མི་འདི་བདག་འཛིན་ག་དེ་སྦེ་འཐབ་སྟེ་སྦེ་ཁག་མ་ཆེ་ས་ལུ་ཟད་འགྲོ་མར་ཕབ་ནི་དང་ཁག་ཆེ་ས་ལུ་ངལ་རངས་ཏོག་ཏོ་སྦེ་བཏང་ནི་འདི། ཏེ་ཨ་ནི་ནང་ལུ་ཕྱག་ཞུ་ཚུགས་མི་ཡོད་པ་ཅིན། དེ་ཁར་ལུ་ཕྱག་ཞུ་བའི་སྐབས་འཇོན་ཐང་ཅན་གྱི་མི་ཟེར་མ་པ་ཨིང་སྐད་ནང་སླབ་གེ་ལགས། Efficiency and cost saving ཟེར། ཨ་ནི་ནང་ལུ་ཕྱག་ཞུ་མི་གི་མི་ལྕོགས་གྲུབ་ཅན་གྱི་མི་ཐོན་ཚུགས་པ་ཅིན་ང་བཅས་ག་ར་གི་ཁ་ཐུག་ལས་བཀའ་དྲིན་བསམ་དགོཔ་ཅིག་ཡོད་ལགས། དེ་ནང་དེ་ཉིད་ལས་ང་ར་གིས་འབད་རུང་བསྡུ་བསྡུ་སྦེ་དེ་བཟུམ་མའི་གི་མི་ལུ་ངོས་འཛིན་འབད་བྱིན་ནི་ལགས། ད་ད་རིས་ཀྱི་ལས་རིམ་འདི་ཏེ་ཨ་ནེམ་ཅིག་སྦེ་མཇུག་བསྡུཝ་མས། ད་མཇུག་བསྡུཝ་ད་ལུ་ང་ར་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་འདི་ང་བཅས་ར་དྲག་ཁག་གསུམ་གྱི་དམག་སྡེ་ལུ་ཡོད། ང་བཅས་ར་བསྟན་སྲུང་ཁྲིམས་སྲུང་དང་སྐུ་སྲུང་དམག་མི་ཚུ་གིས་ཏེ་ཁོང་ར་གི་སྲོག་བློས་བཏང་ནི་ལས་མ་འཚེར་བར་སྦེ་ཉེན་ཁ་ཆེ་བའི་ས་གོ་ནང་ལས་ཕར་ཉིན་དུ་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་དོ་ལགས། ཏེ་ག་བ་དྲག་སྦེ་ང་བཅས་ག་ར་གིས་ལེགས་ཤོམ་སྦེ་ར་ཤེས་ལགས། ཏེ་ང་བཅས་ར་དམག་མི་ག་ར་ལུ་ཏེ་ང་ར་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་ཡོད་ལགས། ཏེ་དེ་དང་གཅིག་ཁར་ཏེ་རྗེ་མཁན་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་ཏེ་ལོ་མང་ཧེང་སྒྲུབ་ཅི། སྐུ་རྒས་པ་ལས་མ་འཚེར་བར་སྦེ་རྫོང་ཁག་ཁལ་གཅིག་ཐམ་ཐད་ཁར་ལས་ཕར་བྱོན་གནང་སྟེ་སྦེ་རྒྱལ་ཁབ་དང་མི་སེར་ལུ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ས་མཇལཝ་མས་ལགས། དེ་ལས་ང་ར་ཁ་ཐུག་ལས་རྗེ་མཁན་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ལགས། ཏེ་ང་བཅས་ར་གཞུང་གྲྭ་ཚང་གིས་འབད་རུང་ར་རྙིང་མ་ཆོས་སྡེ་གིས་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་དང་དུས་མཆོད་འབུམ་སྡེ་ཚུ་མ་ཆད་པར་སྦེ་ར་ཏེ་ཕྱག་ཞུ་དོ་ལགས། ང་བཅས་ར་ཆོས་སྡེ་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ལེགས་ཤོམ་ཚུ་ག་དེ་དྲག་དྲག་བདག་འཛིན་འཐབ་དོ་ལགས། ད་ལྟོ་ཚུན་ཚོད་བར་ན་ཏེ་ང་བཅས་ར་རྒྱལ་ཁབ་དང་མི་སེར་ལུ་ཕྱག་ཞུ་མི་འདི་ལུ་ཆོས་སྡེ་ཡོངས་ལུ་ང་ར་ཁ་ཐུག་ལས་བཀའ་དྲིན་དགའ་ཚོར་ཚུ་ཕུལ་ནི་ཨིན་ལགས། ད་དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་ཐབས་ཀྱི་དོན་དག་ལས་འགན་ཁག་སྦོམ་སྦེ་ར་ལྷན་སྡེ་གསུམ་གྱིས་འབག་སྟེ་སྦེ་ཡོད་ལགས། གཞུང་སྐྱོང་ལྷན་སྡེ། ཁྲིམས་བཟོ་ལྷན་སྡེ་དང་དྲང་ཁྲིམས་ལྷན་སྡེ། དེ་མ་ཚད་ང་བཅས་ར་རྩ་ཁྲིམས་ཆེན་མོ་གི་གོ་གནས་ཆགས་མི་གི་ཡིག་ཚང་དང་ས་གནས་གཞུང་ཏེ་དེ་ཚུ་གིས་ཏེ་ང་ར་ཡབ་ཀྱིས་འགོ་བཙུགས་གནང་མི་གི་ཕྱག་ལཱ་ རྒྱལ་ཁབ་ལུ་ཕན་ཐོགས་པའི་གི་དམངས་གཙོ་གི་ལམ་ལུགས་འདི་ཏེ་ག་དེ་དྲག་དྲག་ཏེ་སྒྲིང་སྒྲིང་ཏེ་བཟོ་ཡི་གི་བཟོ་ཐབས་ཀྱི་དོན་ལུ་ཏེ་རྩ་འགེངས་ཏེ་སྦེ་ཕྱག་ཞུ་དོ། ཏེ་དེ་ལུ་ཡང་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་དུས་ཅི་གི་རྒྱལ་བ་དུས་ཅི་ཁར་ལུ་ང་ར་གི་རེ་བ་སྨོན་ལམ་འདི་ཏེ་ཨ་རྟག་ར་བཏབ་དོ་བཟུམ་སྦེ་ད་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་བལ་ཡུལ་ཕྱག་འཚལ་ས་གི་རྟེན་ཞབས་དྲུང་ངག་དབང་རྣམ་རྒྱལ། དྲིན་ཅན་གྱི་ཕམ་འཇིགས་མེད་སེང་གེ་དབང་ཕྱུག་འབྲུག་རྒྱལ་བཞི་པ་གིས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ད་ལས་ཕར་ང་བཅས་ར་ག་ར་ཕྱག་ཞུ་བའི་སྐབས་ལཱ་ག་ཅི་ར་འབད་རུང་ད་གྲུབ་འབྲས་འདི་དྲང་བདེན་ཅན་གྱི་འདྲ་མཉམ་ཞི་བའི་མི་སྡེ་ལུ་གནས་བཅུག་ཟེར་གྱི་ཏེ་རེ་བ་དང་སྨོན་ལམ་ཡོད། ད་རྒྱལ་བ་དུས་ཅི་གི་ཏེ་མི་སེར་ག་ར་ལུ་ཏེ་བཀྲ་ཤིས་བདེ་ལེགས་ལགས།